གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཨོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ། དེ་ཉིད་བཤད་པར་བྱ་བ་དེ་ལ་ལེའུ་10ཡོད་པའི་གི་གྲས་ལས། ད་ད་རེས་ཀྱི་སྐབས་སུ་བབ་པ་དེ། ལེའུ་ལྔ་པ་ཤེས་བཞིན་བསྲུང་བའི་གི་ལེའུ་དེ་མར་བཤད་པའི་གི་སྐབས་སུ་ཨིན་ཟེར་ཞུ་ནི། ད་འདི་ལ་ཡང་མདོར་བསྟན་པ་དང་རྒྱས་པར་བཤད་པ། དོན་བསྡུ་བ་ཟེར་དོན་ཚན་གསུམ་ཡོད་ས་ལས། ད་སྐབས་སུ་བབ་པ་རྒྱས་པར་བཤད་པའི་སྐབས་སུ། ད་རྒྱས་པར་བཤད་པ་དེ་ལ་ཡང་སེམས་བསྲུང་དགོས་པའི་རྒྱུ་མཚན་བཤད་པ་དང་། ཇི་ལྟར་བསྲུང་ཚུལ་བཤད་པ་དང་། དེ་ལྟར་བསྲུངས་པའི་ཕན་ཡོན་བཤད་པ་དང་། བསྲུང་བ་ལ་འབད་དགོས་པའི་གི་ཚུལ་ཟེར་དོན་ཚན་རྣམ་པ་བཞི་ཡོད་ས་ལས། ད་ཁ་ཙ་གི་བར་ན་ལུ་སེམས་བསྲུང་དགོས་པའི་གི་རྒྱུ་མཚན་བཤད་པ་ཟེར་མི་དེ་གོང་དུ་ཞུ་ཚར་ཡི། ད་རེས་ཀྱི་སྐབས་སུ་བབ་པ་དེ་ད་ཇི་ལྟར་བསྲུང་ཚུལ་བཤད་པ་ཟེར་མི་དེ་ནང་ལུ་ལྷོད་དེ་གི་ཡོད་ཟེར་ཞུ་ནི། ད་ཡང་གོང་ལུ་ཏེ་ང་བཅས་ར་སེམས་དེ་བསྲུང་དགོ་ཟེར་གསུངས་མས། དེ་ལས་སེམས་དེ་མ་བསྲུང་དྲགས་བསྲུང་ཅིག་འབད་བ་ཅིན་གནོད་པ་ཨ་ནི་སྦེ་ཡོད་ཟེར། བསྲུང་པ་ཅིན་ཕན་ཡོན་ཨ་ནི་སྦེ་ཡོད་ཟེར་མི་ཅིག་གོང་དུ་ཞུ་ཚར་ཡི་ལགས། དེ་འབདཝ་ད་སེམས་བསྲུང་དགོ་ཟེརཝ་ད་ལུ་སེམས་དེ་ག་དེ་སྦེ་བསྲུང་ནི་ཨིན་ན་ཟེར་བའི་གི་ཐབས་ཤེས་དེ་མ་གསུངས་ཟེར་ཞུ་ནི་ཨིན་ལགས། ད་ཐབས་ཤེས་དེ་ད་རེས་ཨ་ནཱ་ལས་མར་གསུངས་མས་ཟེར་ཞུ་ནི། ད་དེ་སྟོན་པའི་གི་གཞུང་དེ་ཨ་ནཱ། མ་དྲངས་གྲོལ་བའི་ཁྲོད་གནས་ན། བསྒྲིམས་ཏེ་རྨ་ཡི་བག་བྱེད་བཞིན། སྐྱེ་བོ་ངན་ཁྲོད་གནས་པས་ཀྱང་། སེམས་ཀྱི་རྨ་དེ་རྟག་ཏུ་བསྲུང་། རྨ་ཡི་སྡུག་བསྔལ་ཆུང་ངུ་ཡིས། སྐྲག་པའང་རྨ་ཡི་བག་བྱེད་ན། བསྡུས་འཇོམས་རིས་འཇོམས་སྐྲག་པ་དག། སེམས་ཀྱི་རྨ་དེ་ཅིས་མི་བསྲུང་། ད་ཨ་ནི་ཤོ་ལོ་ཀ་གཉིས་ཀྱི་ནང་འཁོད་ནང་ན་ལུ་ཏེ་ད་སེམས་དེ་བསྲུང་ཚུལ་དེ་མར་སྟོནམ་མས་ཟེར་ཞུ་ནི་ཨིན་ལགས། ད་དང་པ་དེ་དཔེ་དང་སྦྱར་ཞིནམ་ལས་གསུངས་མས། ད་མ་དྲངས་གྲོལ་བའི་ཁྲོད་ན་ཟེར་ག་ལ་མ་དྲངས་གྲོལ་བ་ཟེར་མི་དེ་ག་ཅི་ལུ་སླབ་སྨོ་ཟེར་བ་ཅིན། རང་གི་སེམས་དེ་རྣམ་པར་གཡེང་ཞིནམ་ལས་ལུས་ངག་གི་སྤྱོད་པ་གཟབ་གཟབ་མ་འབད་བར་སྤྱོད་པ་བག་ཡངས་རྣམ་གཡེང་གི་སྒོ་ལས་ཤོར་ཏེ་ཡོད་པའི་གི་སྤྱོད་པ་དེ་ལུ་མ་དྲངས་གྲོལ་བ་ཟེར་སླབ་ཨིན་ཟེར་ཞུ་ནི་ལགས། མ་དྲངས་གྲོལ་བ་ཟེར་བ་ཅིན་རང་གི་སེམས་དེ་རྣམ་པར་གཡེང་ཞིང་སྤྱོད་པ་ལུས་ངག་གི་སྤྱོད་པ་གཟབ་གཟབ་མ་འབད་མི་ཅིག་ལུ་མ་དྲངས་གྲོལ་བ་ཟེར་སླབ་ཨིན། ཁྲོད་ན་གནས་ཟེར་ག་ལས་ཨ་ནི་བཟུམ་གྱི་སྤྱོད་པ་དང་ལྡན་པའི་མི་ལེ་ཤ་ཅིག་འཛོམས་པའི་གི་སྦུག་ལུ་སྡོད་པ་ཅིན་གསུངས་མས། བསྒྲིམས་ཏེ་རྨ་ཡི་བག་བྱེད་བཞིན་ཟེར་ག་ལས་ད་རང་ལུ་རྨ་ཅིག་ཡོད་པའི་གི་དབང་དུ་བཏང་སྟེ་གི་སྦེ་ཞུཝ་མས། དཔེར་ན་ངའི་གཟུགས་ལུ་རྨ་ཅིག་ཡོད་པའི་དཔེ་བཞག། དེ་ལས་ང་དང་གཅིག་ཁར་ཡོད་མི་ཆ་རོགས་འདི་ཚུ་ག་ར་སེམས་རྣམ་པར་གཡེང་སྟེ་གི་སྦེ་གཅིག་གིས་གཅིག་གནམ་མེད་ས་མེད་རྩེདམོ་རྩེ་སྟེ་གི་སྡོདཔ་མས། ཨ་ནི་གི་སྐབས་སུ་ང་གིས་ག་དེ་སྦེ་འབད་འོང་། ཝའི་ལྟ་མ་ཁོང་ཆ་ཁྱབ་རྩེདམོ་རྩེཝ་ད་ལུ་ང་གི་རྨ་ལུ་རེག་འོང་སྨ་རེ། ང་གི་རྨ་ལུ་ཕོག་འོང་སྨ་རེ་ཟེར་མནོ་བསམ་བཏང་ཞིནམ་ལས་དེ་ལས་ང་གིས་ག་དེ་འབད་འོང་། བསྒྲིམས་ཏེ་རྨ་ཡི་བག་བྱེད་བཞིན་ཟེར་རིགཔ་བསྒྲིམས་ཞིནམ་ལས་དེ་ང་གིས་ང་ར་གི་རྨ་འདི་གཟབ་གཟབ་འབད་ཞིནམ་ལས་རྨ་འདི་སྲུང་འབད་ད་བ་དེ་སྨོ་ཤིག། ཏེ་ཆ་རོགས་འདི་ཚུ་ག་ར་རྩེདམོ་རྩེ་ཨ་ནི་སྦེ་སྡོདཔ་ད་ལུ་ལྟ་མ་ངེ་གི་རྨ་གུ་ལུ་རེག་འོང་ཟེར་མནོ་བསམ་བཏང་སྟེ་སྦེ་ང་ར་སེམས་རིགཔ་བསྒྲིམས་ཞིནམ་ལས་ཏེ་ང་གི་རྨ་འདི་བདག་འཛིན་འབད་འོང་པ་སྨོ་ཤིག་ལགས། ཨ་ནི་བཟུམ་སྦེ་གསུངས་མས། དཔེ་ཨ་ནི་བཟུམ་སྦེ་སྐྱེ་བོ་ངན་ཁྲོད་གནས་པས་ཀྱང་། སེམས་ཀྱི་རྨ་དེ་རྟག་ཏུ་བསྲུང་ཟེར་ག་ལས། སྐྱེ་བོ་ངན་ཁྲོད་སྐྱེ་བོ་ངན་ཁྲོད་ཟེར་ག་ལས། དཔེར་ན་མི་ལ་ལུ་ཅིག་ཞེ་སྡང་ཅན། དེ་བཟུམ་སྦེ་བུམོ་འདོད་ཆགས་ཅན། ཨ་ནི་བཟུམ་འདི་ཚུ་གཅིག་ཁར་ལུ་སྡོད་པའི་གི་སྐབས་སུ་ སེམས་ཀྱི་རྨ་འདི་རྟག་ཏུ་སྲུང་ཟེར་ག་ལས་རང་གི་སེམས་ཀྱི་རྨ་འདི་དུས་དང་རྣམ་པ་ཀུན་ཏུ་བག་ཡོད་ཀྱི་ཐོག་ལས་སྦེ་ལེགས་ཤོམ་སྦེ་སྲུང་དགོ་གསུངསམ་མས། སེམས་འདི་གཟབ་གཟབ་ཅིག་འབད་ཞིནམ་ལས་སྦེ་སྲུང་དགོ་གསུངསམ་མས། ད་སེམས་ཀྱི་རྨ་འདི་ཟེར་བ་ཅིན་རྨ་གི་གཟུགས་སུ་བཀོད་པ་ཅིག་ར་གཟུགས་རྒྱན་འདི་མདོར་ན་སེམས་ཀྱི་རྨ་འདི་ཟེར་བའི་སེམས་འདི་ར་ཨིན། སེམས་འདི་ལེགས་ཤོམ་སྦེ་སྲུང་དགོ་ཟེར་བའི་དོན་དག་ཨིན། ཨིན་མས། སེམས་ཀྱི་རྨ་འདི་རྟག་ཏུ་སྲུང་ཟེར། ད་རུང་དོན་ཚན་སོ་སོ་ཅིག་བཤདཔ་མས། རྨ་ཡི་སྡུག་བསྔལ་ཆུང་ངུ་ཡིས། སྐྲག་པའི་རྨ་ཡང་འབག་བྱེད་ན། ཟེར་ག་ལས། ད་ཨ་ནི་བཟུམ་སྦེ་སྡོདཔ་ད་ལུ་ཁོ་གིས་རྨ་ལུ་རེག་འོང་ཟེར་མནོ་བསམ་བཏང་སྟེ་གི་སྦེ་ཏེ་རྨ་འདི་ལེགས་ཤོམ་སྦེ་སྲུང་བཞག་མི་འདི་ག་ཅི་ལས་བརྟེན་ཏེ་གི་སྨོ། རྨ་ཡི་སྡུག་བསྔལ་ཡོད་པ་ལུ་བརྟེན་ཏེ་གི་འབད་དོ་བ་འདི་སྨོ་ཤིག། ད་མ་ཁོང་ཆ་ཁྱབ་ཀྱིས་ངའི་རྨ་ལུ་རེག་དཔ་བཟུམ་ཅིག་འབད་བ་ཅིན་རྨ་གི་ན་ཟུག་གིས་ང་འབད་མི་ཚུགས་སྨ་རེ་ཟེར་མནོ་བསམ་བཏང་། འདྲོག་སྟེ་གི་འབད་ཞིནམ་ལས་སྦེ་ཏེ་རྨ་འདི་སྲུང་སྲུངམ་འབད་དོ་བ་འདི་སྨོ་ཤིག། ཨ་ནཱ་རྨ་ཡི་སྡུག་བསྔལ་ཆུང་ངུ་ཡིས། སྐྲག་པའང་རྨ་ཡིས་འབག་བྱེད་ཅེ་ན་ཟེར་ག་ལས། ད་རྨ་ཡི་སྡུག་བསྔལ་ཆུང་ཀུ་ཅིག་གི་སྡུག་བསྔལ་འདི་ལུ་འདྲོག་ཞིནམ་ལས་སྦེ་ཏེ་རྨ་འདི་ལེགས་ཤོམ་སྦེ་འབག་བྱེད་ན་ཟེར་བ་ཅིན་བག་ཡོད་ཀྱི་ཐོག་ལས་གཟབ་གཟབ་སྦེ་སྲུང་པ་ཅིན་ཟེར་བའི་དོན་དག་ཨིན། བསྡུས་འཇོམས་རིས་འཇོམས་སྐྲག་པ་དག། སེམས་ཀྱི་རྨ་འདི་ཅིས་མི་སྲུང་ཟེར་ག་ལས། བསྡུས་འཇོམས་རིས་འཇོམས་ཟེར་བ་དམྱལ་བའི་ཁམས་ཀྱི་ལོ་རྒྱུས་ཨིན། དམྱལ་བའི་ཁམས་ནང་ལུ་བསྡུས་འཇོམས་ཟེར་མི་གི་དམྱལ་བའི་ཁམས་ཅིག་ཨ་ནི་གི་ནང་ན་ལུ་ཏེ་གནམ་མེད་ས་མེད་ཀྱི་སྡུག་བསྔལ་འདྲོག་སི་སི་ཅིག་ཡོད་པས། ད་ཨ་ནི་བཟུམ་གྱི་སྡུག་བསྔལ་འདྲོག་སི་སི་ཅིག་ལུ་མནོ་བསམ་བཏང་སྟེ་གི་སྦེ་རང་གི་སེམས་འདི་ག་ཅི་སྦེ་ལེགས་ཤོམ་སྦེ་མི་སྲུང་ནི་སྨོ། སྲུང་དགོ་པས་མེན་ན་གསུངསམ་མས། ག་ཅི་སྦེ་ཟེརཝ་ད་ལུ་ཐ་ན་རྨ་ཡི་སྡུག་བསྔལ་ཆུང་ཀུ་ཅིག་ལུ་ཡང་འདྲོག་སྟེ་གི་སྦེ་ཁྱོད་ཀྱིས་རྨ་འདི་གནམ་མེད་ས་མེད་ཀྱི་གཟབ་གཟབ་འབད་ཞིནམ་ལས་སྲུངམ་མས། དེ་སྦེ་ཨིན་པ་ཅིན་ཏེ་དམྱལ་བའི་ཁམས་ཀྱི་བསྡུས་འཇོམས་ལྟ་བུ་གི་སྡུག་བསྔལ་སྦོམ་ཅིག་ལུ་མནོ་བསམ་བཏང་སྟེ་གི་སྦེ་ཁྱོད་ཀྱི་སེམས་འདི་ག་ཅི་སྦེ་མི་སྲུང་ནི་སྨོ། སྲུང་དགོ་པས་མེན་ན་གསུངསམ་མས། ག་དེམ་ཅིག་སྦེ་སེམས་འདི་མ་སྲུང་དྲགས་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་བཟུམ་གྱི་དམྱལ་བའི་ཁམས་ནང་སྐྱེ་ཞིནམ་ལས་སྡུག་བསྔལ་ལེ་ཤ་ཅིག་མྱོང་དགོཔ་ཐོན་འོང་། དེ་འབད་ནི་དེ་གིས་ཏེ་སྡུག་བསྔལ་ཆུང་ཀུ་ཅིག་ལུ་མནོ་བསམ་བཏང་སྟེ་གི་སྦེ་ཁྱོད་ཀྱིས་རྨ་འདི་ལེགས་ཤོམ་སྦེ་སྲུང་དགོཔ་དྲགས་བཟུམ་ཅིག་འབད་བ་ཅིན་ཏེ་སྡུག་བསྔལ་ལེ་ཤ་སྦོམ་ཅིག་ལུ་མནོ་བསམ་བཏང་སྟེ་གི་སྦེ་ཁྱོད་ཀྱི་སེམས་ཀྱི་རྨ་འདི་ག་ཅི་སྦེ་མི་སྲུང་ནི་སྨོ། སྲུང་དགོ་པས་མེན་ན་གསུངསམ་མས། སེམས་ཀྱི་རྨ་དག་ཅིས་མི་སྲུང་ཟེར་ད། ཨ་ནེམ་ཅིག་གིས་ཏེ་ད་སེམས་ཇི་ལྟར་སྲུང་ཚུལ། ད་སེམས་འདི་སྲུང་ཚུལ་འདི་ཨིན་པས། ད་ཨ་ནི་སེམས་སྲུང་བའི་སྐབས་སུ་ད་རང་གི་ལུས་ལུ་རྨ་ཡོདཔ་ད་ལུ་ཏེ་ད་ཆ་རོགས་འདི་ཚུ་རྩེདམོ་རྩེ་མི་གི་ས་གོ་ནང་སྡོདཔ་ད་ལུ་རང་གི་རྨ་འདི་ག་དེ་སྦེ་སྲུངམ་སྨོ། དཔེ་ཨ་ནི་བཟུམ་སྦེ་རང་གི་སེམས་འདི་ཡང་སྲུང་དགོ་ཟེར། དེ་ལས་རྨ་སྲུང་མི་འདི་ག་ཅི་ལས་བརྟེན་ཏེ་གི་སྲུངམ་སྨོ། རྨ་ཡི་ན་ཟུག་ལུ་འདྲོག་ཞིནམ་ལས་རྨ་འདི་སྲུངམ་འབད་དོ་སྨོ། ཨ་ནི་བཟུམ་སྦེ་རང་ཡང་དམྱལ་བའི་ཁམས་ཀྱི་སྡུག་བསྔལ་འདི་ཚུ་ལུ་འདྲོག་ཞིནམ་ལས་རང་གི་སེམས་ཀྱི་རྨ་འདི་སྲུང་དགོ་གསུངམ་མས། ཏེ་ཨ་ནི་འདི་སེམས་སྲུང་ཚུལ་གྱི་སྐོར་འདི་ཨིན་པས་ཟེར་ཞུ་ནི་ལགས། ད་གསུམ་པ་དེ་ལྟར་སྲུང་བའི་ཕན་ཡོན་བཤད་པ་ཟེར་ད། ད་སེམས་འདི་སྲུང་ད་པ་བཟུམ་ཅིག་འབད་བ་ཅིན་ཕན་ཡོན་ག་ཅི་ཡོདཔ་ཨིན་ན་ཟེརཝ་ད་ལུ་ད་ཕན་ཡོན་འདི་སྟོནམ་མས་ན་ལགས་མ་ད། སྤྱོད་པ་འདི་འདྲས་གནས་བྱས་ན། སྐྱེ་བོ་ངན་པའི་ཁྲོད་གནས་སམ། བུད་མེད་ཁྲོད་ན་གནས་ཀྱང་རུང་། སྡོམ་བརྩོན་བརྟན་པ་ཉམས་མི་འགྱུར་གསུངསམ་མས། ད་ཨ་ནི་སྤྱོད་པ་འདི་འདྲས་གནས་བྱས་ན་ཟེར་བ་ཅིན་སེམས་ཀྱི་རྨ་འདི་སྲུང་། དེ་ལས་སེམས་ཀྱི་རྨ་སྲུང་བའི་སྐབས་སུ་དམྱལ་བའི་ཁམས་ནང་ལུ་སྐྱེ་འོང་མནོ་བའི་གི་སྡུག་བསྔལ་ཅིག་གི་ཐོག་ལས་རང་གི་སེམས་ཀྱི་རྨ་འདི་སྲུང་བའི་གི་སྤྱོད་པ་ཨ་ནི་བཟུམ་གྱི་ཐོག་ལས་གསུངསམ་མས། དེ་འདྲ་ཡི་ཟེར་བ་ཅིན་སྤྱོད་པ་ཨ་ནི་བཟུམ་ཅིག་གི་ཐོག་ལས་གནས་བྱས་ན་ཟེར་བ་ཅིན་སྡོད་པ་ཅིན་གསུངསམ་མས། སྤྱོད་པ་ཨ་ནི་བཟུམ་ཅིག་གི་ཐོག་ལས་རང་གི་མི་ཚེ་འདི་སྐྱོང་སྟེ་གི་སྦེ་སྡོད་ད་པ་བཟུམ་ཅིག་འབད་བ་ཅིན་སྐྱེ་བོ་ངན་པའི་ཁྲོད་གནས་སམ་ཟེར་གང་ལས་ཁྱོད་ར་སྐྱེ་བོ་ངན་པ་ཞེ་སྡང་ཅན་འདི་ཚུ་གཅིག་ཁར་ལུ་སྡོད་དེ་གི་འབད་ས་ཅིག་རུང་འདྲ། འདོད་ཆགས་ཅན་འདི་ཚུ་གཅིག་ཁར་སྡོད་དེ་གི་འབད་ས་ཅིག་རུང་འདྲ། ག་ཅི་བཟུམ་ཅིག་དང་གཅིག་ཁར་སྡོད་དེ་གི་འབད་ས་ཅིག་རུང་གསུངསམ་མས། དེ་བཟུམ་སྦེ་གི་བུད་མེད་ཁྲོད་ན་ཟེར་གང་ལས་ད་འདོད་ཆགས་སྐྱེ་བའི་གི་རྐྱེན་འདི་བུད་མེད་འདི་འབད་དོ་སྨོ། ཕྱི་ལྟར་སྣང་ལུ་ཏེ་ང་བཅས་ལུ་འདོད་ཆགས་སྐྱེ་བའི་གི་རྐྱེན་བུད་མེད་འཇའ་རིསམོ་མཛེས་ཏོག་ཏོ་འཇའ་ཆི་ཆི་ཡོད་མི་གི་དེ་ཚུ་དང་གཅིག་ཁར་ལུ་སྡོད་དེ་གི་འབད་ས་ཅིག་རུང་སྡོམ་བརྩོན་བརྟན་པ་ཉམས་མི་འགྱུར་ཟེར་བ་ཅིན་བྱང་ཆུབ་སེམས་དཔའི་གི་སྡོམ་པ་ཟེར་ན་ཡང་འདྲ། རང་གི་དགེ་ཚུལ་སློང་གི་སྡོམ་པ་ཟེར་ན་ཡང་འདྲ། ཨ་ནི་ལུ་བརྩོན་པ་བསྐྱེད་དེ་ན་བརྩོན་པ་བསྐྱེད་དེ་གི་སྡོད་པའི་གི་སེམས་བརྟན་པ་འདི་དུས་ནམ་ར་འབད་རུང་མར་ཉམས་ཆག་སུ་མི་འགྱོ་གསུངསམ་མས། སྤྱོད་པ་ཨ་ནི་བཟུམ་ཅིག་གི་ཐོག་ལས་སྡོད་པ་ཅིན་ཕན་ཡོན་ཨ་ནི་ཡོད་གསུངསམ་མས། ད་ཨིན་པ། རང་གི་སྤྱོད་པ་འདི་ཨ་ནི་བཟུམ་ཅིག་གི་ཐོག་ལས་སྡོད་པ་ཅིན་ད་རང་གི་རྒྱུད་ལུ་ཡོད་པའི་གི་སྡོམ་པ་འདི་རྐྱེན་ངན་པ་ག་ཅི་བཟུམ་ཅིག་འཕྲོད་དེ་གི་འབད་ས་ཅིག་རུང་རང་གི་སྡོམ་པ་འདི་མར་ཉམས་མི་འགྱོ་གསུངསམ་མས། ད་ཨ་ནི་ཕན་ཡོད་ཟེར་གསུངསམ་མས། ད་བཞི་པ་བསྲུང་བ་ལ་འབད་དགོས་པའི་ཚུལ། ཨ་ནི་འབད་ནི་དེ་གིས་ད་རང་གི་སེམས་དེ་བསྲུང་ནི་ལུ་གནམ་མེད་ས་མེད་ཀྱི་འབད་བརྩོན་འབད་དགོ་ཟེར་སྟོནམ་མས་ཨ་ནཱ་ལུ། བདག་གི་རྙེད་དང་བཀུར་སྟི་དང་། ལུས་དང་འཚོ་བ་མེད་ལ་ཞིང་། བདག་གི་ག་ཅི་ལོ་དགེ་བ་གཞན་ཡང་ཉམས་ལ་ཡི། སེམས་ནི་ནམ་ཡང་ཉམས་མི་བྱ། ཟེར་ད། ད་ཨ་ནི་འབད་ནི་ད། སེམས་དེ་བསྲུང་དགོ་སྨ་རེ་ཟེར་གསུངསམ་མས། བདག་གི་རྙེད་དང་ཟེར་བ་ཅིན། ད་བདག་གི་རྙེད་པ་དཔེར་ན་མི་གཞན་གྱིས་རང་ལུ་ཡོན་འབུལ་བ་བསོད་སྙོམས་ལ་སོགས་པའི་གི་རྙེད་པ། དེ་ལས་བཀུར་སྟི་ཟེརཝ་ད་ལུ་མི་གཞན་གྱིས་རང་ལུ་བརྩི་མཐོང་གུས་ཕྱག་གུས་བཀུར། གུས་བཀུར་ཟེར་སླབ་པའི་གུས་བཀུར་མེན་པར་གུས་བཀུར། ཨ་ནི་འདི་ཚུ་གི་བཀུར་སྟི་དང་། དེ་ལས་ལུས་དང་འཚོ་བ་ཟེར་ག་ལས་ལུས་དང་འཚོ་བ་བརྟེན་པའི་གི་ཟས་གོས་ལ་སོགས་པ་མེད་དེ་གི་འབད་ས་ཅི་རུང་མེད་ལ་ཞིང་ཟེར་བ་ཅིན་མེད་རུང་ཡང་བཏུབ་ཟེར་བའི་དོན་དག་མེད་ལ་ཟེར་བ་ཅིན་མེད་རུང་ཡང་བཏུབ་ཟེར། དེ་བཟུམ་སྦེ་དགེ་བ་གཞན་ཡང་ཉམས་ལ་ཟེར་བ་ཅིན་ཉམས་ལ་ཟེར་བ་ཅིན་ད་ལྟ་དགེ་བ་གཞན་ད་ཨ་ནི་དགེ་བ་གཞན་ཟེར་བའི་སྐབས་ཀྱི་དགེ་བ་གཞན་དེ་ག་ཅི་ལུ་གོ་དགོཔ་སྨོ་ཟེར་བ་ཅིན་ལུས་ངག་གི་དགེ་བ། སེམས་ཀྱིས་རྩིས་མ་ཟིན་པའི་གི་ལུས་ངག་གི་དགེ་བ། དཔེར་ན། དགེ་བ་ཅིག་སྒྲུབ་དགོ་ཟེར་མི་གི་མནོ་བསམ་ཅིག་མེད་དེ་གི་འབད་ས་ཅི་རུང་རང་གི་ལུས་དང་ངག་གི་ཐོག་ལས་དགེ་བ་སྒྲུབ་འགྱོ་ནི་ཡོདཔ་སྨོ། དཔེར་ན། ང་གིས་དགེ་བ་སྒྲུབ་དགོ་པས་མ་ཎི་ཅིག་བགྱང་དགོ་པས་ཟེར་མནོ་བསམ་མེད་དེ་གི་འབད་ས་ཅི་རུང་ཁ་ལས་ཨོཾ་མ་ཎི་པདྨེ་ཧཱུྃ་ཟེར་འདོན་བཞག་པ་དང་། དེ་བཟུམ་སྦེ་ཕྱག་དང་སྐོར་ར་ཕུལ་དགོ་པས་ཟེར་མནོ་བསམ་བཏང་ནི་མནོ་བསམ་ཅིག་མེད་དེ་གི་འབད་ས་ཅི་རུང་ཞོར་ཁ་ལུ་མཆོད་རྟེན་རེ་སྐོར་ར་རྐྱབ་འགྱོ་ནི་འདི་ཚུ་ཡོདཔ་སྨོ། ཨ་ནི་འདི་ཚུ་འདི་ད་ད་ལྟོ་ཨ་ནི་གི་དགེ་བ་གཞན་ཡང་ཟེར་བ་ཅིན་ཨ་ནི་འདི་ཚུ་ལུ་གོ་ནི། སེམས་ཀྱི་ཀུན་སློང་གིས་རྩིས་མ་ཟིན་པའི་གི་དགེ་བ་གཞན་འདི་ཚུ་མ་ཉམས་དེ་གི་འབད་ས་ཅི་རུང་བཏུབ་ཟེརཝ་མས། རུང་ཟེརཝ་མས། ཉམས་ལ་ཉམས་ལ་ཟེར་རུང་ཟེརཝ་མས། དེ་འབདཝ་ད་སེམས་ནི་ནམ་ཡང་ཉམས་མི་འགྱུར་ཟེར་བ་ཅིན་སེམས་བསྲུང་བའི་གི་བརྟུལ་ཞུགས། ཡ་གོང་ལུ་སེམས་བསྲུང་བརྟུལ་ཞུགས་མ་གཏོགས་པ། བརྟུལ་ཞུགས་མང་པོས་ཅི་ཞིག་བྱ་ཟེར་གསུངས་པའི་གི་སེམས་བསྲུང་བའི་གི་བརྟུལ་ཞུགས་ཅིག་ཡོདཔ་སྨོ། ཨ་ནི་འདི་དུས་ནམ་ཡང་མ་ཉམས་མི་བྱ་ཟེར། མ་ཉམས་བཅུག་ནི་མི་འོང་ཟེར། ཨ་ནི་སེམས་ཀྱི་བརྟུལ་ཞུགས་དེ་ཉམས་ད་རུང་སོང་ཅི་འབད་བ་ཅིན། དེ་ལས་སྐྱེ་ས་སྐྱེ་ས་འོང་ཟེརཝ་མས། དེ་འབད་ནི་དེ་གིས་ང་ལུ་རྙེད་པ་དང་བཀུར་སྟི་མེད་རུང་བཏུབ་ཟེར། ལུས་དང་འཚོ་བའི་གི་རྟེན་ཟས་གོས་ལ་སོགས་པ་མེད་རུང་རུང་ཟེར། དེ་བཟུམ་སྦེ་གི་སེམས་ཀྱིས་རྩིས་མ་ཟིན་པའི་གི་དགེ་བ་འདི་ཚུ་མ་ཉམས་རུང་ཡང་བཏུབ། དེ་འབདཝ་ད་སེམས་ཀྱི་བརྟུལ་ཞུགས་འདི་རྩ་ད་པུ་ལས་ར་ཉམས་མ་རུང་བ་ཅིག་ཨིན། ཨ་ནི་མནོ་བསམ་བཏང་ཞིནམ་ལས་ནམ་ར་འབད་རུང་སེམས་བསྲུང་ནི་གི་ཐོག་ལུ་བརྩོན་པ་འབད་དགོ་ཟེར་གསུངསམ་མས། ད་ཨ་ནེམ་ཅིག་གིས་སེམས་བསྲུང་བ་ལ་འབད་དགོས་པའི་གི་ཚུལ་ཟེར་ཞུ་ཚར་ཡི། ད་ཨ་ནེམ་ཅིག་རྫོགས་འགྱོཝ་ད་ལུ་ད་ག་ཅི་རྫོགས་འགྱོཝ་སྨོ་ཟེརཝ་ད་ལུ། སེམས་བསྲུང་བའི་ག་ཅི་ལོ་བསླབ་པ་བསྲུང་བའི་ཐབས་སུ་སེམས་བསྲུང་བ་ཟེར་མི་དེ་རྫོགས་འགྱོཝ་ཨིན། ད་བྱང་ཆུབ་སེམས་དཔའི་གི་བསླབ་བྱ་བསྲུང་བའི་གི་ཐབས་སུ་ལུ་ག་ཅི་བསྲུང་དགོཔ་སྨོ། རང་གི་སེམས་དེ་བསྲུང་དགོ་ཟེར་བའི་སྐོར་དེ་རྫོགས་འགྱོཝ་ཨིན་ད། ད་གཉིས་པ་སེམས་བསྲུང་བའི་ཐབས་སུ་དྲན་ཤེས་བསྲུང་བ་ཟེར་མི་དེ་ཨིན་པས་ད། ད་བྱང་ཆུབ་སེམས་དཔའི་གི་བསླབ་བྱ་བསྲུང་དགོ་པ་ཅིན་རང་གི་སེམས་དེ་བསྲུང་དགོ་ཟེར་གསུངསམ་མས། ད་སེམས་དེ་བསྲུང་དགོ་པ་ཅིན་ག་ཅི་བསྲུང་དགོཔ་སྨོ་ཟེར་བ་ཅིན་དྲན་པ་དང་ཤེས་བཞིན་བསྲུང་དགོ་གསུངསམ་མས། ད་དྲན་པ་དང་ཤེས་བཞིན་དེ་བསྲུང་ད་འགྱོ་སོང་ཅི་འབད་བ་ཅིན་རང་གི་སེམས་དེ་བསྲུང་འགྱོཝ་ཨིན་ཟེར། རང་གི་སེམས་དེ་བསྲུང་འགྱོ་བ་ཅིན་བྱང་ཆུབ་སེམས་དཔའི་གི་བསླབ་བྱ་ཚུལ་བཞིན་དུ་བསྲུང་འགྱོཝ་ཨིན་གསུངསམ་མས། ཨ་ནི་འབད་ནི་དེ་གིས་ད་སེམས་བསྲུང་བའི་ཐབས་སུ་དྲན་ཤེས་བསྲུང་བ་གསུངསམ་མས། ཡ། ད་འདི་བཤད་པར་བྱ་བ་འདི་ལ་ཡང་དྲན་ཤེས་བསྲུང་བར་གདམས་པ། མ་བསྲུངས་པའི་གི་ཉེས་པ། བསྲུང་བའི་གི་ཐབས་ཟེར་དོན་ཚན་གསུམ་འདུག། དང་པོ་དྲན་ཤེས་བསྲུང་བར་གདམས་པ་ཟེར་མི་དེ། ད་དྲན་པ་དང་ཤེས་བཞིན་འདི་བསྲུང་དགོ་སྨ་རེ་ཟེར། མ་བསླབ་བྱ་བཟུམ་ཅིག་ཟེར་ན་ཡང་འདྲ། གདམས་ངག་བཟུམ་ཅིག་ཟེར་ན་ཡང་འདྲ། སྡོམ་རྐྱབ་སྟེ་གི་སྦེ་ཟེར་ན་ཡང་འདྲ། ད་ཨ་ནི་བསྲུང་མི་གདམས་པ། ད་འདི་སྟོན་པའི་གི་གཞུང་དག་ན། སེམས་བསྲུང་འདོད་པ་རྣམས་ལ་ནི། དྲན་པ་དང་ནི་ཤེས་བཞིན་དག། ཐམས་ཅད་འབད་པས་སྲུངས་ཤིག་ཅེས། བདག་ནི་དེ་ལྟར་ཐལ་མོ་སྦྱར། ཟེར་ད་ཨ་ནི་ཤོ་ལོ་ཀ་གཅིག་གིས་ད་དྲན་ཤེས་བསྲུང་བར་གདམས་པ་ཟེར་མི་གི་སྐོར་འདི་མ་སྟོནམ་མས། ད་ག་ཅི་སྟོནམ་སྨོ། སེམས་བསྲུང་འདོད་པ་རྣམས་ལ་ནི་ཟེར་གང་ལས། སེམས་བསྲུང་འདོད་ཡོད་མི་གི་གང་ཟག་ཆ་ཁྱབ་ལུ་གསུངསམ་མས། སེམས་བསྲུང་འདོད་པ་རྣམས་ལ་ཟེར་བ་ཅིན་སེམས་བསྲུང་དགོ་མནོ་མི་གི་གང་ཟག་ཆ་ཁྱབ་ལུ། དྲན་པ་དང་ནི་ཤེས་བཞིན་དག། དྲན་པ་དང་ཤེས་བཞིན་གཉིས་པོ་དེ་གསུངསམ་མས། དྲན་པ་དང་ནི་ཤེས་བཞིན་ཟེར། དྲན་པ་དེ་ག་ཅི་སྨོ། བླང་དོར་གྱི་གནས་མི་བརྗེད་པར་དྲན་པ་ལུ་དྲན་པ་ཟེར། ཤེས་བཞིན་ཟེར་མི་དེ་ག་ཅི་སྨོ། བླང་བྱ་དང་དོར་བྱ་ག་ཅི་ཨིན་ན་ལེགས་ཤོམ་སྦེ་ཧ་གོ་མི་དེ་ལུ་ ཤེས་བཞིན་ཟེར་ཨིན་མས། སྤང་བླང་གི་བྱ་བ་ལ་མཁས་པ་ཤེས་བཞིན་ཟེར་ཡང་གོང་ལུ་ཞུ་བ། ཨ་ནི་བླང་དོར་གྱི་གནས་མི་བརྗེད་པར་དྲན་པ། སྤང་བླང་གི་བྱ་བ་ལ་མཁས་པ་ཤེས་བཞིན། ཨ་ནི་དྲན་པ་དང་ནི་ཤེས་བཞིན་དག་ཟེར། ཐམས་ཅད་འབད་པས་བསྲུང་ཞིང་གཅེས་ཟེར། ད་ཐབས་ཤེས་ཡོད་ཚད་ཅིག་གི་ཐོག་ལས་སྦེ་རང་གི་དྲན་པ་དང་ཤེས་བཞིན་གཉིས་པོ་དེ་བསྲུང་དགོ་སྨ་རེ་ཟེར་འབད་ཞིནམ་ལས་བདག་ནི་དེ་དག་ཐལ་མོ་སྦྱར་ཟེར་ག་ལས། རྒྱལ་སྲས་ཆེན་པོ་ཞི་བ་ལྷ་ང་གིས་ལགཔ་གཉིས་ཐལ་མོ་སྦྱར་ཞིནམ་ལས་ཁྱོད་ཚུ་ལུ་དེ་སྦེ་སླབ་ནི་ཨིན་གསུངསམ་མས། ཨ་ནི་སྦེ་སྡོམ་རྐྱབ་སྟེ་གི་སྦེ་ཞུ་ནི་ཨིན་ཟེར། ལེ་ཤ་མི་ཞུ་གསུངསམ་མས། ཨ་ནི་སྦེ་སྡོམ་རྐྱབ་ཞིནམ་ལས་དེ་ཞུ་ད་པ་ཅིན་བཏུབ་པས་གསུངསམ་མས། ད་ང་གིས་མདོར་ན་ཁྱོད་ཚུ་གིས་སེམས་བསྲུང་དགོ་མནོ་མི་ཆ་ཁྱབ་ཀྱིས་ག་ཅི་བསྲུང་དགོ་སྨོ་ཟེར་བའི་གི་ལན་ལུ་དྲན་པ་དང་ཤེས་བཞིན་གཉིས་པོ་དེ་ཐབས་ཤེས་ཡོད་ཚད་མེད་ཚད་བཏང་ཞིནམ་ལས་བསྲུང་ད་དེ་གིས་ར་འཐུས་གསུངསམ་མས། ཡ། ད་མ་བསྲུངས་པའི་ཉེས་དམིགས་ཟེར། ད་དྲན་པ་དང་ཤེས་བཞིན་མ་བསྲུངས་པའི་གི་ཉེས་དམིགས་དེ་མར་སྟོནམ་མས། ད་དེ་སྟོན་པ་དེ་ལ་ཡང་གཉིས་ཀ་མེད་པའི་ཉེས་དམིགས་དང་ཤེས་བཞིན་མེད་པའི་ཉེས་དམིགས་དང་དྲན་པ་མེད་པའི་ཉེས་དམིགས་ཟེར་ད་གསུམ་འདུག། ད་དང་པོ་དྲན་པ་དང་ཤེས་བཞིན་གཉིས་ཀ་མ་བསྲུངས་པའི་གི་ཉེས་དམིགས། དེ་ལས་ཤེས་བཞིན་མ་བསྲུངས་པའི་གི་ཉེས་དམིགས། དྲན་པ་མ་བསྲུངས་པའི་གི་ཉེས་དམིགས་དོན་ཚན་གསུམ་འདུག། དང་པོ་དེ་གཉིས་ཀ་མ་བསྲུངས་པའི་གི་ཉེས་དམིགས་དེ་ཨིན་པས། དྲན་པ་དང་ཤེས་བཞིན་གཉིས་ཀ་མ་བསྲུངས་པའི་གི་ཉེས་དམིགས་དེ། ད་ཨ་ནཱ་ལུ་གཅིག་ཁར་སྦེ་སྟོནམ་མས། སྤྱིར་བསྟན་པ་ཟེར་སླབ་རུང་བཏུབ་པས་ཨ་ནཱ། ད་ཨ་ནཱ་རོགས་རྒྱལ་སྲས་དངུལ་ཆུ་ཐོགས་མེད་ཀྱིས་འབདཝ་ད་ལུ་གཉིས་ཀ་མ་བསྲུངས་པའི་གི་ཉེས་དམིགས་སུ་གསུངས་ནུག། ད་སྤྱིར་བཏང་འབདན་སྤྱིར་སྟོན་པ་སོ་སོར་བཤད་པ་ཟེར་མར་ས་བཅད་དེ་དེ་སྦེ་བཙུགས་ད་རུང་བཏུབ་པས། ད་ཨ་ནཱ་ནད་ཀྱིས་དཀྲུགས་པའི་མི་དག་ནི། ལས་རྣམས་ཀུན་ལ་མཐུ་མེད་པ། དེ་བཞིན་རྨོངས་པས་སེམས་དཀྲུགས་པ། ལས་རྣམས་ཀུན་ལ་མཐུ་མེད་དོ་ཟེར་མི་དེ་གིས་དྲན་པ་དང་ཤེས་བཞིན་མ་བསྲུངས་པའི་གི་སྤྱིར་བསྟན་པ། དེ་ལས་ཨ་ནཱ་ལས་མར་འོངམ་ད་ལུ་སོ་སོར་བཤད་པ་ཟེར་ག་ལས་ཏེ་ཤེས་བཞིན་དང་དྲན་པ་གི་ཉེས་དམིགས་སོ་སོ་སོ་སྦེ་མར་བཤདཔ་མས་པ་ཏེ། ད་ཨ་ནི་འབདཝ་ད་ལུ་ས་བཅད་དེ་སྤྱིར་བསྟན་པ་དང་སོ་སོར་བཤད་པ་ཟེར། སོ་སོར་བཤད་པ་དེ་ལུ་ཡང་ཤེས་བཞིན་མ་བསྲུངས་པའི་ཉེས་དམིགས་དང་དྲན་པ་མ་བསྲུངས་པའི་གི་ཉེས་དམིགས་ཟེར་ཨ་ནི་སྦེ་མར་བཙུགས་ད་རུང་བཏུབ་པས། ད་ཨིན་རུང་ད་ལྟོ་རོགས་རྒྱལ་སྲས་དངུལ་ཆུ་ཐོགས་མེད་ཀྱིས་འབདཝ་ད་ལུ་གཉིས་ཀ་མ་བསྲུངས་པའི་གི་ཉེས་དམིགས། ཤེས་བཞིན་མ་བསྲུངས་པའི་གི་ཉེས་དམིགས། དྲན་པ་མ་བསྲུངས་པའི་གི་ཉེས་དམིགས་ཟེར་མར་གསུངས་བཞག་ནུག་ལགས། ད་ལྟོ་ཨ་ནི་གི་རིམ་པ་བཞིན་དུ་སྦེ་འགྱོ་གེ་སྨོ་ཤིག། ནད་ཀྱིས་དཀྲུགས་པའི་མི་དག་ནི། ལས་རྣམས་ཀུན་ལ་མཐུ་མེད་པ། དེ་བཞིན་རྨོངས་པས་སེམས་དཀྲུགས་པ། ལས་རྣམས་ཀུན་ལ་མཐུ་མེད་དོ། ད་ནི་ཤོ་ལོ་ཀ་གཅིག་གིས་ད་དྲན་པ་དང་ཤེས་བཞིན་གཉིས་ཀ་མ་བསྲུངས་པའི་གི་ཉེས་དམིགས་དེ་ཨིན་པས། ད་དཔེ་གསུངམ་མས། དང་པོ་དཔེ་ཨིན་པས། ནད་ཀྱིས་དཀྲུགས་པའི་མི་དག་ནི། ལས་རྣམས་ཀུན་ལ་མཐུ་མེད་པ་ཟེར་ག་ལས། ད་ལྟ་རླུང་མཁྲིས་བད་ཀན་གྱི་ནད་ཅིག་ཡོདཔ་སྨོ། རླུང་གི་ནད་མཁྲིས་པ་བད་ཀན་ལ་སོགས་པའི་གི་ནད་ཀྱིས་དཀྲུགས་པའི་མི་དག་ནི་ཟེར་ག་ལས་ཁམས་དཀྲུགས་བཏང་མི། ཨ་ནི་རླུང་མཁྲིས་བད་ཀན་གྱི་ནད་ཀྱིས་སྦེ་རང་གི་ཁམས་འདི་ཕར་དཀྲུགས་འོང་པའི་སྐབས་སུ་ཨ་ནི་མི་འདི་ཚུ་ལས་རྣམས་ཀུན་ལ་མཐུ་མེད་པ་ཟེར་ག་ལས་འོང་བ་དང་འགྲོ་བ་དང་བཟའ་བ་ཉལ་བ་འདུག་པ་ལ་སོགས་པའི་གི་བྱ་བ་ཡོད་ཚད་ཅིག་ལུ་ནུས་པ་ག་ནི་ཡང་མེད་གསུངམ་མས། མདོར་ན་ག་ཅི་སླབ་སྨོ། ནདཔ་ཆ་ཁྱབ་གསུངམ་མས་ད། ནད་ཀྱིས་དཀྲུགས་པའི་མི་དག་ནི་ཟེར་བ་ཅིན་ནདཔ་ཆ་ཁྱབ་ལཱ་འབད་ནི་ལུ་ནུས་པ་ག་ནི་ཡང་མེད་གསུངམ་མས། ལཱ་ག་ཅི་ར་འབད་རུང་ནུས་པ་མེད་གསུངམ་མས། དེ་བཞིན་ཨ་ནི་བཟུམ་སྦེ་རྨོངས་པས་སེམས་དཀྲུགས་པ་ཟེར་ན་རྨོངས་པས་ཟེར་ག་ལས་མི་ཤེས་པ་མ་རིག་པ། ཨ་ནི་མ་རུང་ག་ཅི་ལོ་མ་རིག་པ་འདི་གིས་རང་གི་སེམས་འདི་དཀྲུགས་དཔ་བཟུམ་ཅིག་འབད་བ་ཅིན་ལས་རྣམས་ཀུན་ལ་མཐུ་མེད་དོ་ཟེར་ག་ལས། དེ་ལས་དགེ་བའི་གི་ལས་དང་མི་དགེ་བའི་ལས་དང་སྤང་བྱ་བླང་བྱ་ལ་སོགས་པའི་གི་བྱ་བ་ཡོད་ཚད་ཅིག་ལུ་ནུས་པ་མེད་གསུངམ་མས། ཨིན་མས། དེ་ག་ལས་དྲན་པ་དང་ཤེས་བཞིན་གཉིས་ཆ་ར་མེད་པའི་དོན་དག་ཨིན་པས། དྲན་པ་དང་ཤེས་བཞིན་མེད་པའི་སྒང་ལས་སྤང་བྱ་ག་ཅི་ཨིན་ན་བླང་བྱ་ག་ཅི་ཨིན་ན་ཡང་དཔྱད་རིག་མ་བཏང་། སྤང་བྱ་ག་དེ་སྦེ་སྤང་ནི་ཨིན་ན་བསྒྲུབ་བྱ་དགེ་བ་ག་དེ་སྦེ་སྒྲུབ་ནི་ཨིན་ན་ཡང་མ་ཤེས། ད་ནི་ལས་རྣམས་ཀུན་ལ་མཐུ་མེད་དོ་ཟེར། ད་ནི་མ་རིག་པ་འདི་གིས་སེམས་དཀྲུགས་ཏེ་གི་ཡར་སོ་དཔ་བཟུམ་ཅིག་འབད་བ་ཅིན་སྤང་བྱ་དང་བླང་བྱ་གི་ལཱ་ག་ཅི་ར་འབད་རུང་ནུས་པ་རྩ་དང་སྤུ་ལས་ར་མེད་གསུངམ་མས། དེ་འབད་ནི་དེ་གིས་རང་གི་རྒྱུད་ལུ་དྲན་པ་དང་ཤེས་བཞིན་གཉིས་ཆ་ར་དགོ་ཟེར་ཨིན་མས། དྲན་པ་འདི་ག་ཅི་སྨོ། བླང་བྱ་དང་དོར་བྱ་མི་བརྗེད་པར་དྲན་པ་འདི་ལུ་དྲན་པ། སྤང་བླང་གི་བྱ་བ་ལ་ཤེས་མི་འདི་ག་ཅི་སྨོ། ཤེས་བཞིན། ཨ་ནི་གཉིས་འདི་ཡོད་དཔ་བཟུམ་ཅིག་འབད་བ་ཅིན་ཏེ་ད་དགེ་བ་དང་མི་དགེ་བའི་གི་ལཱ་ག་ཅི་ར་འབད་དེ་འབད་སོ་ཅི་རུང་གྲུབ་འབྲས་ནུས་པ་ཅིག་ཡོད། ཨ་ནི་ཏེ་དྲན་པ་དང་ཤེས་བཞིན་མེད་པ་ཅིན་ལཱ་ག་ཅི་ར་འབད་དེ་གི་འབད་སོ་རུང་ནུས་པ་མེད། དཔེར་ན་མི་ནདཔ་དང་ཅོག་ར་གཅིག་གསུངམ་མས། ད་ཨ་ནི་དེ་གིས་གཉིས་ཀ་མ་བསྲུངས་པའི་ཉེས་དམིགས་ཨིན་མས། ད་གཉིས་པ་ཤེས་བཞིན། ཤེས་བཞིན་མ་བསྲུངས་པའི་གི་ཉེས་དམིགས་དེ་ཨིན་པས། དང་པོ་ཤེས་བཞིན་མ་བསྲུངས་པའི་ཉེས་དམིགས། ཤེས་བཞིན་མ་བསྲུངས་པའི་གི་ཉེས་དམིགས་དེ་ལ་ཡང་ཤེས་རབ་ཆུད་ཟ་བ་དང་ཚུལ་ཁྲིམས་ཆུད་ཟ་བ་ཟེར་དོན་ཚན་རྣམ་པ་གཉིས་འདུག། ཤེས་བཞིན་མ་བསྲུངས་པའི་གི་ཉེས་དམིགས་དེ་ལུ་ཡང་གཉིས་འདུག། དང་པོ་ཤེས་རབ་ཆུད་ཟ་བ་དེ་ཨིན་པས། ད་ཤེས་རབ་ཆུད་ཟ་བ་ཟེར་བ་ཅིན་རང་གི་ཐོས་བསམ་སྒོམ་གསུམ་གྱི་ཤེས་རབ་དེ་མར་འཕྲོ་བརླག་འགྱོ་ནི་ཡོད་གསུངསམ་མས། ཤེས་བཞིན་དེ་མེདཔ་བཟུམ་ཅིག་འབད་བ་ཅིན་རང་གི་རྒྱུད་ལུ་ཡོད་པའི་གི་ཐོས་བསམ་སྒོམ་གསུམ་གྱི་ཤེས་རབ་དེ་ཆུད་ཟོས་དོན་མེད་འཕྲོ་བརླག་འགྱོ་ནི་ཡོད་གསུངསམ་མས། ད་ཚུར་བསྡུ་བཞག་པ་ཅིན་ཉམས་འགྱོ་ནི་ཡོད་གསུངསམ་མས་ད། ད་འདི་བསྟན་པའི་གཞུང་དག་ན། ཤེས་བཞིན་མེད་པའི་སེམས་ལྡན་པས། ཐོས་དང་བསམ་དང་བསྒོམ་པ་ཡང་། གློ་རྡོལ་བུམ་པའི་ཆུ་བཞིན་དུ། དྲན་པ་ལ་ནི་དེ་མི་གནས། ཟེར་ཨ་ནི་ཤོ་ལོ་ཀ་གཅིག་དེ་གིས་ཤེས་རབ་ཆུད་ཟ་བའི་གི་ཉེས་དམིགས་དེ་བཤདཔ་མས། ད་ན་ཤེས་བཞིན་མེད་པའི་སེམས་ལྡན་པས་ཟེར་ག་ལས། ད་ཤེས་བཞིན་མེད་པའི་གི་སེམས་དང་ལྡན་པའི་གི་ཐོག་ལས་ཟེརཝ་མས། ཤེས་བཞིན་མེད་པའི་གི་སེམས་ལྡན་པའི་གི་དེ་ལས་ཐོས་པ་འབད་རུང་ཡང་འདྲ། བསམ་པ་འབད་རུང་ཡང་འདྲ། སྒོམ་པ་འབད་དེ་འབད་སོ་ཅི་རུང་ཡང་འདྲ། མདོར་ན་ཐོས་བསམ་སྒོམ་གསུམ་གྱི་ཤེས་རབ་ཟེརཝ་མས། ཐོས་པའི་གི་ཤེས་རབ། བསམ་པའི་གི་ཤེས་རབ། སྒོམ་པའི་གི་ཤེས་རབ། ནམ་རྒྱུན་དུ་ཤེས་རབ་ལུ་གསུམ་བརྩི་དགོ། ཐོས་པའི་གི་ཤེས་རབ། བསམ་པའི་གི་ཤེས་རབ། སྒོམ་པའི་གི་ཤེས་རབ། ཐོས་བསམ་སྒོམ་གསུམ་གྱི་ཤེས་རབ་ཟེར་སླབ་པས། ཨ་ནི་ཐོས་བསམ་སྒོམ་གསུམ་གྱི་ཤེས་རབ་དེ་ཡང་ཟེརཝ་མས། དཔེ་གསུངསམ་མས་ཨ་ན་དཔེ། དཔེར་ན། གློ་རྡོལ་བུམ་པའི་ཆུ་བཞིན་དུ་ཟེར། གློ་རྡོལ་ཟེར་བ་ཅིན་བུམ་པ་གི་ཞབས་མར་འོག་ལུ་ཨི་ཁུང་ཡོད་མི་ཧོ་ཀ། ཏེ་བུམ་པ་གི་འོག་ཞབས་འདི་མར་ཧོ་ཀ་ཡོདཔ་བཟུམ་ཅིག་འབད་བ་ཅིན་ཐོག་ཁ་ལས་མར་ཆུ་ག་དེམ་ཅིག་བླུགས་ཏེ་གི་འབད་སོ་ཅི་རུང་ཆུ་འདི་མི་སྡོད་པ་དེ་མོ། ཆུ་ག་ར་མར་ལས་ཐོན་ཡར་འོང་པ་མོ་ཤ་ན། གློ་རྡོལ་བུམ་པའི་ཆུ་བཞིན་དུ་ཟེར་མི་ད་ནི། བུམ་པ་མར་འོག་ལས་ཧོ་ཀ་ཡོད་མི་གི་ཐོག་ཁ་ལས་མར་ཆུ་བླུགསཔ་ད་ལུ་ཆུ་འདི་མི་སྡོད་དོ་བཟུམ་སྦེ། དྲན་པ་ལ་ནི་དེ་མི་གནས་ཟེར་ཨ་ནི་དྲན་པ་གི་ཐོག་ལུ། ཏེ་ད་བླང་བྱ་དང་ག་ཅི་ག་ཅི་ཨིན་ན་ཟེར་ན་ཡང་འདྲ་ཐོས་བསམ་སྒོམ་གསུམ་གྱི་ཤེས་རབ་འདི་གནས་མི་ཚུགས་གསུངསམ་མས། འདི་གང་ལས། ད་ལྟ་ཡིད་ལ་མི་འཛིན་ཞབས་རྡོལ་ལྟ་བུའི་སྐྱོན་ཟེར་གསུངས་དོ་བཟུམ་སྦེ། ད་ཨ་ནི་ཤེས་བཞིན་དེ་མེདཔ་བཟུམ་ཅིག་འབད་བ་ཅིན། ཏེ་ཐོས་བསམ་སྒོམ་གསུམ་གྱི་ཤེས་རབ་འདི་དྲན་པ་གི་ཐོག་ལུ་སྡོད་མི་ཚུགས་གསུངསམ་མས། དེ་འབད་ནི་དེ་གིས། ཤེས་བཞིན་དེ་མེདཔ་བཟུམ་ཅིག་འབད་བ་ཅིན་རང་གི་ཐོས་བསམ་སྒོམ་གསུམ་གྱི་ཤེས་རབ་དེ་ཆུད་ཟ་བ་དོན་མེད་འཕྲོ་བརླག་སྟོང་ལོག་འགྱོ་ནི་ཡོད། དེ་འབད་ནི་དེ་གིས་ཐོས་བསམ་སྒོམ་གསུམ་ཤེས་རབ་དེ་ཆུད་ཟོས་སུ་མི་འགྱོ་ནི་གི་དོན་ལུ་རང་གི་རྒྱུད་ལུ་ཡང་ཤེས་བཞིན་དེ་དགོ་ཟེར་གསུངསམ་མས། ཡ། ད་ནེམ་ཅིག་གིས་ཤེས་རབ་ཆུད་ཟ་བའི་གི་ཉེས་དམིགས་དེ་ཞུ་ཚརཝ་ཨིན། ད་གཉིས་པ་ཚུལ་ཁྲིམས་ཆུད་ཟ་བ། ད་ཚུལ་ཁྲིམས་ཆུད་ཟ་བ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་རང་གི་རྒྱུད་ལུ་ཡོད་པའི་གི་ཚུལ་ཁྲིམས་དེ་མར་ཉམས་འགྱོཝ་ཨིན་ཟེར་ད། ཨིན་མས། ད་ཚུལ་ཁྲིམས་ཀྱི་སྐོར་ནི་ཁ་ཙ་ཁ་ཉིནམ་ཡར་ལུ་ཞུ་ཚར་ཡི་མོ་ཤིག་ལགས། སྤོང་བའི་སེམས་ནི་ཐོབ་པ་ལ། ཚུལ་ཁྲིམས་ཕ་རོལ་ཕྱིན་པར་བཤད། ཟེར་ཡར་གོང་ལུ་ཞུ་ཡི་མོ་ཤིག་ཚུལ་ཁྲིམས་ཀྱི་སྐོར་འདི་ད། ད་ཨ་ནི་ཚུལ་ཁྲིམས་ཆུད་ཟ་བ་ཟེར་ག་ནི་ད་ཨ་ནི་གི་ཚུལ་ཁྲིམས་འདི་མར་ཉམས་འགྱོཝ་ཨིན་ཟེར་བསྟནམ་མས་ད། ཐོས་ལྡན་དད་པ་ཅན་དང་ནི། རྩོད་པ་ལྷུར་ལེན་དུ་མ་ཡང་། ཤེས་བཞིན་མེད་པའི་སྐྱོན་ཆགས་པས། ལྟུང་བའི་རྙོག་དང་བཅས་པར་འགྱུར། གསུངསམ་མས་ད། ད་ཤེས་བཞིན་དེ་མེདཔ་བཟུམ་ཅིག་འབད་བ་ཅིན། ཏེ་ང་བཅས་ར་གི་རྒྱུད་ལུ་ཡོད་པའི་གི་སྡོམ་པ་ཚུལ་ཁྲིམས་དེ་ཡང་དེ་གི་བསླབ་བྱ་དང་འགལ་བའི་གི་ལྟུང་བ་ཨ་ནི་གི་རྙོག་པ་དང་བཅས་པ་འགྱོ་འོང་གསུངསམ་མས། ཚུལ་ཁྲིམས་དེ་མར་ཉམས་འགྱོ་འོང་གསུངསམ་མས་ད། ད་ཡང་གསུངསམ་མས། ཐོས་ལྡན་དད་པ་ཅན་དང་། ཐོས་ལྡན་ཟེར་བ་ཅིན། ལེ་ཤ་ཅིག་ཐོས་པ། ཐོས་པ། མང་པོ་ཐོས་པ་དང་ལྡན་པ། དད་པ་ཅན་ཟེར་བ་ཅིན་ལས་རྒྱུ་འབྲས་དང་དཀོན་མཆོག་ལ་ཡིད་ཆེས་ཡོད་པ། དད་པ་ཅན་དང་། བརྩོན་པ་ཟེར་བ་ཅིན་དགེ་བ་ལ་སྤྲོ་བའི་གི་སེམས་བརྩོན་པ། བརྩོན་འགྲུས། ཨ་ནི་བཟུམ་གྱི་ལྷུར་ལེན་པ་དུ་མ་ཅིག་དོན་དེ་གི་འབད་ས་ཅི་རུང་། ཤེས་བཞིན་མེད་པའི་སྐྱོན་ཆགས་པས་ཟེར་ག་ལས། ཨ་ནི་གི་བྱ་བ་ལུ་མཁས་པའི་གི་ཤེས་བཞིན་འདི་མེད་པའི་གི་སྐྱོན་གྱིས་སྦེ་ལྟུང་བའི་རྙོག་དང་བཅས་པར་འགྱུར་ཟེར་ཨ་ནི་བྱང་ཆུབ་སེམས་དཔའི་གི་ག་ཅི་ལོ་ཚུལ་ཁྲིམས་ཀྱི་བསླབ་བྱ་དང་འགལ་བའི་གི་ཉེས་དམིགས་ཀྱི་ལྟུང་བ། ཨ་ནི་དང་ཏེ་རྙོག་པ་ཟེར་བ་ཅིན་ཁམས་ལོག་སི་སི། མདོར་ན་ཚུལ་ཁྲིམས་དང་འགལ་བའི་གི་ཉེས་དམིགས་འདི་ལུ་ལྟུང་བ་ཟེར་སླབ་པས་དོ། ཨ་ནི་ལྟུང་བའི་གི་རྙོག་དང་བཅས་པ་ཅིག་འགྱོ་ནི་གི་ཉེན་ཁ་ཡོད་ཟེར། དེ་འབད་ནི་དེ་གིས་ཤེས་བཞིན་དེ་ནམ་ར་འབད་རུང་བསྲུང་དགོ་ཟེར་གསུངསམ་མས། ཨེ་མ་ལྟུང་བ་ལྟུང་བ་ཟེར་མི་དེ་ད་ལྟ་བསླབ་བྱ་དང་འགལ་བའི་གི་ཉེས་དམིགས་ཀྱི་མིང་ཅིག་ལུ་ལྟུང་བ་ཟེར་སླབ་པས་ཅིག་དང་། བཅས་པའི་ཁ་ན་མ་ཐོ་བའི་གི་ཚིག་ཅིག་ཡང་ན་རང་བཞིན་ཁ་ན་མ་ཐོ་བ་དང་བཅས་པའི་ཁ་ན་མ་ཐོ་བ་ཟེར་གཉིས་ཡོད་པོ། ཨ་ནི་ད་ལྟ་བཅས་པའི་ཁ་ན་མ་ཐོ་བ་འདི་ཚུ་ལུ་ཏེ་ལྟུང་བ་ཟེར་ཕར་ཞུ་བཞག་རེ་འདུག། ཤེས་བཞིན་མེད་པའི་སྐྱོན་ཆགས་པས། ལྟུང་བའི་རྙོག་དང་བཅས་པར་འགྱུར། ད་ཤེས་བཞིན་དེ་མེདཔ་བཟུམ་ཅིག་འབད་བ་ཅིན་ད་རང་གི་རྒྱུད་ལུ་ཚུལ་ཁྲིམས་ལྡན་ཏེ་གི་འབད་ས་ཅི་རུང་ཚུལ་ཁྲིམས་ཀྱི་ བསླབ་བྱ་དང་འགལ་བའི་གི་ལྟུང་བའི་གི་རྙོག་པ་དང་བཅས་པའི་འགྱོ་ནི་གི་ཉེན་ཁ་ཡོད་ཟེར། དེ་འབད་ནི་དེ་གིས་དུས་རྒྱུན་དུ་ནམ་རྒྱུན་དུ་ཤེས་བཞིན་དེ་བསྲུང་དགོ་ཟེར་གསུངསམ་མས། སེམས་བསྲུང་བའི་ཐབས་སུ་དྲན་ཤེས་བསྲུང་ཟེར་གསུངས་ཡོདཔ་སྨོ་ཤིག་ལགས། ད་ཨ་ནེམ་ཅིག་གིས་ཤེས་བཞིན་མེད་པའི་གི་ཉེས་དམིགས་དེ་ཨིན་པས། མདོར་ན་ཤེས་བཞིན་མེད་པའི་གི་ཉེས་དམིགས་དེ་ག་ཅི་སྨོ། ཤེས་རབ་ཆུད་ཟ་བའི་གི་ཉེས་དམིགས་དང་ཚུལ་ཁྲིམས་ཆུད་ཟ་བའི་གི་ཉེས་དམིགས་གཉིས་ཡོད་ཟེར། ཤེས་རབ་ཆུད་ཟ་བ་དང་ཚུལ་ཁྲིམས་ཆུད་ཟ་བའི་གི་ཉེས་དམིགས་གཉིས་ཡོད་ཟེར། ད་དྲན་པ་མ་བསྲུངས་པའི་ཉེས་དམིགས་དེ་ཨིན་པས། གཉིས་པ། དྲན་པ་མ་བསྲུངས་པའི་ཉེས་དམིགས་དེ། ད་དྲན་པ་མ་བསྲུངས་པའི་གི་ཉེས་དམིགས་དེ་ལུ་ཡང་ཨ་ནཱ་ཤེས་བཞིན་མེད་པའི་ཆོམ་རྐུན་དག། དྲན་པ་ཉམས་པའི་རྗེས་འབྲང་བས། བསོད་ནམས་དག་ནི་ཉེར་བསགས་ཀྱང་། རྐུན་པོས་འཕྲོག་བཞིན་ངན་འགྲོར་འགྲོ། ཉོན་མོངས་ཆོམ་རྐུན་ཚོགས་འདི་ནི། གླགས་སྐབས་ཚོལ་བར་བྱེད་པ་སྟེ། གླགས་རྙེད་གྱུར་ནས་དགེ་འཕྲོག་ཅིང་། བདེ་འགྲོའི་སྲོག་ཀྱང་འཇོམས་པར་བྱེད། ཟེར། ད་ནི་ཤོ་ལོ་ཀ་གཉིས་ཀྱི་ནང་ན་ལུ་གསུངསམ་མས། ད་ནཱ་ལུ་ཤེས་བཞིན་ག་ཅི་ལུ་དྲན་པ་མ་བསྲུངས་པའི་གི་ཉེས་དམིགས་དེ་ལུ་དེ་དབྱེ་བ་ཟེར་ག་ནི་ཡང་མ་གསུངས་པས་ཏེ། ཨིན་རུང་ཡང་ཨ་ནི་ཚིག་གི་གོ་བ་དེ་ཚུ་མར་ལེན་འོང་པ་ཅིན་དྲན་པ་མ་བསྲུངས་པའི་གི་ཉེས་དམིགས་དེ་ཡང་གཉིས་སྦེ་གོ་བ་ལེན་པ་ཅིན་བཏུབ་པས། ཤོ་ལོ་ཀ་དང་པོ་དེ་གིས་དྲན་པ་དེ་མེདཔ་བཟུམ་ཅིག་འབད་བ་ཅིན་དེ་མ་ངན་སོང་གསུམ་ནང་ལུ་སྐྱེ་འོང་ཟེར་ངན་སོང་གསུམ་ནང་ལུ་འགྱོ་འོང་ཟེར་བའི་གི་ཉེས་དམིགས་གཅིག་འདུག། དེ་ལས་ཤོ་ལོ་ཀ་གཉིས་པ་དེ་གིས་བདེ་འགྲོ་ལྷ་དང་མི་གི་གོ་འཕང་ཐོབ་པར་བྱེད་པའི་གི་སྲོག་བདེ་བ་དགེ་བ་དེ་ཚུ་ཡང་ཕར་འཇོམས་བཏང་བཅོམ་བཏང་ཟེར་མི་གི་ཉེས་དམིགས་གཉིས་བཤདཔ་མས་ཨ་ནཱ་ལུ། མདོར་ན་ངན་འགྲོར་འགྲོ་བ་དང་བདེ་འགྲོ་གི་སྲོག་འཇོམས་པར་བྱེད་པའི་གི་ཉེས་དམིགས་གཉིས་ད་ཨ་ནཱ་ལུ་སྟོནམ་མས་ཟེར་ཞུ་ནི། ད་ཨིན་རུང་ར་རྒྱལ་སྲས་དངུལ་ཆུ་ཐོགས་མེད་ཀྱིས་ད་ཨ་ནཱ་ལུ་ས་བཅད་ཟེར་ག་ནི་ཡང་མ་གསུངས་པས། ད་ཨིན་རུང་ང་ར་གིས་ད་ཨ་ནི་གོ་བ་ཅིག་ལེན་སྦེ་བལྟཝ་ད་ལུ་ཚིག་རྐང་ཤོ་ལོ་ཀ་རེ་རེ་ལུ་ཉེས་དམིགས་སོ་སོ་སོ་སྦེ་གཉིས་བཤདཔ་མས་ཟེར་ཞུ་ནི། ད་དང་པོ་ངན་འགྲོར་འགྲོ་བའི་གི་ཉེས་དམིགས་དེ་ཨིན་པས། ཤེས་བཞིན་མེད་པའི་ཆོམ་རྐུན་དག། དྲན་པ་ཉམས་པའི་རྗེས་འབྲང་བས། བསོད་ནམས་དག་ནི་ཉེར་བསགས་ཀྱང་། རྐུན་པོས་འཕྲོག་བཞིན་ངན་འགྲོར་འགྲོ། ཟེར། ད་ནི་དེ་གིས་དྲན་པ་དེ་མེདཔ་བཟུམ་ཅིག་འབད་བ་ཅིན། ད་དྲན་པ་དེ་མ་བསྲུངས་བཟུམ་ཅིག་འབད་བ་ཅིན། ད་རང་ངན་སོང་གསུམ་ལུ་འགྱོ་འོང་ཟེར་བའི་གི་ཉེས་དམིགས་དེ་ཡོད་གསུངསམ་མས། ངན་སོང་གསུམ་ལུ་འགྱོ་འོང་གསུངསམ་མས་ཉེས་དམིགས་དེ། ཤེས་བཞིན་མེད་པའི་ཆོམ་རྐུན་ཟེར་ད། ད་ཡར་གོང་ལུ་ཤེས་བཞིན་ཟེར་མི་དེ་ཞུ་ཡི་པ་སྨོ། ད་ཤེས་བཞིན་ཟེར་མི་དེ་ཧ་གོ་པས་པས། ད་ནི་ཤེས་བཞིན་མེད་པའི་ཆོམ་རྐུན་ཟེར་མི་དེ་ག་སྨོ་ཟེར་བ་ཅིན་ཉོན་མོངས་པའི་གི་ཆོམ་རྐུན། ད་ཉོན་མོངས་པ་དེ་ཨརཝ་རྐུ་མི་གི་གཟུགས་སུ་བཀོད་ནུག། ད་སྙན་ངག་བལྟ་མི་ཅིག་ཡོད་པ་ཅིན་ད་ང་བཅས་སྙན་ངག་གི་ནང་ན་ལུ་གཟུགས་རྒྱན་དང་དཔེ་རྒྱན་ཟེར་ད་བཤད་ནི་ཅིག་ཡོད་པས། ད་ཨ་ནི་དེ་ད་གཟུགས་རྒྱན་གྱི་ཁོངས་སུ་ཡོད་པས། ཉོན་མོངས་པ་དེ་ཨརཝ་རྐུ་མི་གི་འདྲ་ཨརཝ་རྐུ་མི་གི་གཟུགས་སུ་བཀོད་ཞིནམ་ལས་གསུངསམ་མས་ཨ་ནཱ། ཤེས་བཞིན་མེད་པའི་ཆོམ་རྐུན་ཟེར་ཨ་ནི་ཆོམ་རྐུན་དེ་ག་ལུ་གོ་དགོ་སྨོ། ཉོན་མོངས་པ་དེ་ལུ་གོ་དགོ། ཤེས་བཞིན་མེད་པའི་གི་ཆོམ་རྐུན་ཉོན་མོངས་པ་དེ་ཚུ་ཟེརཝ་མས། དག་ཟེར་བ་ཅིན་ཚུ་ཟེར་བའི་དོན་དག་འབདཝ་ད་དག་ཟེར་མི་དེ། ཨ་ནི་ཤེས་བཞིན་མེད་པའི་ཆོམ་རྐུན་ཉོན་མོངས་པ་དེ་ཚུ་ཟེར། དྲན་པ་ཉམས་པའི་རྗེས་འབྲང་བས་ཟེར། ཨ་ནི་དྲན་པ་དེ་ཉམས་པའི་གི་རྗེས་སུ་འབྲང་ཞིནམ་ལས་ཟེརཝ་མས། རང་གི་དྲན་པ་ཉམས་འགྱོ་བའི་གི་རྗེས་སུ་འབྲང་བ་ཟེར་བ་ཅིན་རྟིང་ཤུལ་བདའ་ཞིནམ་ལས་ཟེརཝ་མས། བསོད་ནམས་དག་ནི་ཉེར་བསགས་ཀྱང་ཟེར་ག་ལས། ཚེ་རབས་འཁོར་བ་ཐོག་མ་མེད་པ་ཚེ་ད་ལྟ་གི་བར་དུ་ལུ་རང་གི་བསོད་ནམས་ཀྱི་ཚོགས་ལ་སོགས་པ་ལེ་ཤ་ཅིག་བསགས་ཡོད་དེ་གི་འབད་ས་ཅི་རུང་། དཔེར་ན་ད་ནི་དཔེ་ཨིན་པས། དཔེར་ན་རྐུན་པོས་འཕྲོག་བཞིན་ངན་འགྲོར་འགྲོ་ཟེར་ག་ཅིན། ཉེར་བསགས་ཀྱང་དཔེར་ན་ནི་རང་གི་རྒྱུ་ནོར་ཅིག་བསགས་ཡོད་མི་དེ་ཡང་ཏེ་ད་ཨརཝ་རྐུ་མི་འདི་ཚུ་གིས་ཨརཝ་རྐུ་སྦེ་འཕྱོག་འབགཔ་ད་ལུ་རྒྱུ་ནོར་འདི་ཟད་འགྱོ་ནི་ཡོདཔ་སྨོ། ག་དེམ་ཅིག་བསགས་ཡོད་དེ་འབད་ས་ཅི་རུང་ཏེ་ནི་ཨརཝ་རྐུ་མི་གིས་ཨརཝ་རྐུ་འབག་ཡར་སོ་བ་ཅིན་ཟད་འགྱོཝ་སྨོ། དཔེ་ཨ་ནི་བཟུམ་སྦེ་རང་གི་ཚེ་རབས་འཁོར་བ་ཐོག་མ་མེད་པ་ཚེ་ད་ལྟ་གི་བར་དུ་བསོད་ནམས་ཀྱི་ཚོགས་ལེ་ཤ་ཅིག་བསགས་ཡོད་དེ་གི་འབད་ས་ཅི་རུང་ཨ་ནི་ཉོན་མོངས་པ་གི་ཆོམ་རྐུན་འདི་གིས་འཕྲོག་ཞིནམ་ལས་ཏེ་བསོད་ནམས་འདི་མར་ཟད་འགྱོ། བསོད་ནམས་ཟད་འགྱོ་བའི་སྒང་ལས་ངན་འགྲོ་ལྷ་དང་མི་གི་ག་ཅི་རུང་བདེ་འགྲོ་ལྷ་དང་མིའི་གོ་འཕང་ཐོབ་མ་ཚུགས་པའི་སྒང་ལས་ཏེ་འགྱོ་ས་མར་ངན་སོང་གསུམ་མ་གཏོགས་མེད། ཨ་ནི་འབད་ནི་འདི་གིས་རྐུན་པོས་འཕྲོག་བཞིན་ངན་འགྲོར་འགྲོ་ཟེར། ངན་འགྲོ་ཟེར་བ་ཅིན་ངན་སོང་གསུམ། ངན་སོང་གསུམ་འདི་ག་ཅི་སྨོ། དམྱལ་བ་ཡི་དྭགས་དུད་འགྲོ་གསུམ། ཨ་ནི་གི་གནས་ཀྱི་ཁམས་ནང་ལུ་འགྱོ་འོང་ཟེར་གསུངསམ་མས། རྐུན་པོས་འཕྲོག་བཞིན་ངན་འགྲོར་འགྲོ་ཟེར། ད་ཨ་ནི་ཤོ་ལོ་ཀ་གཅིག་འདི་གིས་དྲན་པ་འདི་མ་བསྲུངས་པ་ཅིན་ཏེ་ཨ་ནི་ངན་འགྲོར་འགྲོ་བའི་གི་ཉེས་དམིགས་འདི་ཡོད་ཟེར་སྟོནམ་མས། དེ་ལས་གཉིས་པ། ཉོན་མོངས་ཆོམ་རྐུན་ཚོགས་འདི་ནི། གླགས་སྐབས་ཚོལ་བར་བྱེད་པ་སྟེ། གླགས་རྙེད་གྱུར་ནས་དགེ་འཕྲོག་ཅིང་། བདེ་འགྲོའི་སྲོག་ཀྱང་འཇོམས་པར་བྱེད། ཟེར་ག་ལས་ད་ནི་བདེ་འགྲོ་གི་སྲོག་འཇོམས་པའི་གི་ཉེས་དམིགས་དེ་བཤདཔ་མས། ཉེས་དམིགས་གཉིས་པ་དེ། ད་ཉོན་མོངས་པའི་གི་ཆོམ་རྐུན་ཚོགས་འདི་ནི་ཟེར་ཨ་ནི་ཉོན་མོངས་པའི་གི་ཆོམ་རྐུན་ཉོན་མོངས་པའི་གི་ཨརཝ་རྐུ་མི་ཨརཝ་རྐུ་མི་ཉོན་མོངས་པའི་གི་ཚོགས་ཟེར་བ་ཅིན་པར་ཊི་ཨིང་སྐད་ནང་འབད་བ་ཅིན་པར་ཊི་གུ་རུབ་ཟེརཝ་མས་སྨོ། སྡེ་ཚན། ཨ་ནི་གི་ཚོགས་འདི་ནི་གླགས་སྐབས་ཚོལ་བར་བྱེད་པ་སྟེ། གཞན་ལུ་གནོདཔ་བཀལ་ནི་ཨརཝ་རྐུ་ནི་གི་གླགས་སྐབས། གླགས་སྐབས་ཟེར་བ་ཅིན་གོ་སྐབས་ཟེར་སླབ་པའི་གོ་སྐབས། ཨིང་སྐད་ནང་འབད་བ་ཅིན་ཨོ་པོར་ཅུ་ནི་ཊི། ད་ཨ་ནི་གླགས་སྐབས་འཚོལ་བར་བྱེད་པ་ཟེར་གོ་སྐབས་འཚོལ་ནི་ལུ་ག་ཅི་ལུ་གོ་སྐབས་ཐོབ་དང་མི་ཐོབ་ཨ་ནི་འཚོལ་ཏེ་གི་ར་སྡོད་པས་ཟེར་མས། གླགས་སྐབས་འཚོལ་བར་བྱེད་པ་ཟེར་གོ་སྐབས་ཅིག་འཚོལ་ཏེ་གི་ར་སྡོད་པས་ཟེར་མས། གཞན་ལུ་གནོད་པ་བཀལ་ནི་གི་དོན་ལུ་གོ་སྐབས་ཅིག་འཚོལ་ཏེ་གི་ར་སྡོད་པས་ཟེར་མས། གླགས་རྙེད་གྱུར་ནས་ཟེར་ཨ་ནི་གོ་སྐབས་དེ་ཐོབ་ཞིནམ་ལས་ཟེར་མས། གོ་སྐབས་དེ་ཐོབ་ཞིནམ་ལས་དགེ་འཕྲོག་ཅིང་ཟེར་ལ་དེ་རང་གི་བསོད་ནམས་ཀྱི་ཚོགས་ཀྱི་དགེ་བ་དེ་ཚུ་ག་ར་ཕར་འཕྱོག་ཞིནམ་ལས་ཟེར་མས། བདེ་འགྲོའི་སྲོག་ཀྱང་འཇོམས་པར་བྱེད་ཟེར། བདེ་འགྲོ་ཟེར་མི་ག་ཅི་སྨོ། བདེ་འགྲོ་ལྷ་དང་མིའི་གོ་འཕང་། ད་ལྟོ་ང་བཅས་མངོན་མཐོ་ལྷ་དང་མིའི་གོ་འཕང་ངེས་ལེགས་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་སླབ་དོ་བཟུམ་སྦེ་དེ་ད་བདེ་འགྲོ་ཟེར་བ་ཅིན་ད་མངོན་མཐོ་ལྷ་དང་མིའི་གོ་འཕང་དེ་ལུ་གོ་ནི། ཨ་ནི་བདེ་འགྲོའི་སྲོག་ཀྱང་འཇོམས་པར་བྱེད་ཟེར་ཨ་ནི་བདེ་འགྲོ་ལྷ་དང་མིའི་གོ་འཕང་ལུ་འགྱོ་བའི་གི་སྲོག། ད་ཨ་ནི་དགེ་བ་གི་སྲོག་འདི་ཚུ་ཡང་བསོད་ནམས་ཆ་མཐུན་གྱི་དགེ་བ་འབད་དོ། ད་ཨ་ནི་བསོད་ནམས་ཆ་མཐུན་འདི་ཚུ་ཡང་ག་ར་འཇོམས་ཞིནམ་ལས་དེ་ལས་ཡང་བདེ་འགྲོ་ལྷ་དང་མི་གི་གོ་འཕང་དུ་ཡང་སྐྱེ་མ་བཅུག་པར་འབད་ཞིནམ་ལས་དེ་མ་ངན་སོང་གསུམ་དུ་ལུ་སྐྱེ་བཅུག་པས་ཟེར། ད་ཨ་ནི་གཉིས་པ་འདི་གིས་བདེ་འགྲོ་ལྷ་དང་མི་ལུ་སྐྱེ་མ་བཅུག་པ་གི་ཉེས་དམིགས་བཤདཔ་མས། དྲན་པ་འདི་མ་བསྲུང་དྲགས་བཟུམ་ཅིག་འབད་བ་ཅིན་དང་པོ་འདི་གིས་ངན་འགྲོར་འགྲོ་བའི་ཉེས་དམིགས། གཉིས་པ་འདི་གིས་བདེ་འགྲོ་གི་སྲོག་འཇོམས་པའི་གི་ཉེས་དམིགས་ཡོད་ཟེར་ད། ཏེ་ཨ་ནི་བདེ་འགྲོ་གི་སྲོག་འཇོམས་པའི་སྒང་ལས་ཏེ་འགྱོ་ས་མ་ངན་འགྲོ་ཅིག་ནང་ར་ཨིན། ཏེ་འགྱོ་ས་ག་ཏེ་མེད་ཨིན་པ། ད་ཨ་ནི་འབདཝ་ད་ལུ་ཚུར་བསྡུ་འོང་བ་ཅིན་དྲན་པ་མ་བསྲུང་བའི་ཉེས་དམིགས་འདི་ཏེ་མ་ངན་སོང་གསུམ་ནང་ལུ་འགྱོ་འོང་ཟེར་བའི་གི་ཉེས་དམིགས་བཤདཔ་མས། དེ་ལ་ཚིག་གི་དངོས་བསྟན་ལུ་མནོ་བསམ་བཏང་བ་ཅིན་ངན་འགྲོར་འགྲོ་བའི་གི་ཉེས་དམིགས་གཅིག་དང་བདེ་འགྲོ་གི་སྲོག་འཇོམས་པའི་གི་ཉེས་དམིགས་གཉིས་བཤདཔ་མས་ཨ་ནཱ་ལུ། ཤོ་ལོ་ཀ་རེ་རེ་ནང་ལུ་རེ་རེ་སྦེ་དེ་སྦེ་སྟོནམ་མས། ད་ཨ་ནི་འབདཝ་ད་ལུ་ད་དྲན་པ་དང་ཤེས་བཞིན་འདི་མེདཔ་བཟུམ་ཅིག་འབད་བ་ཅིན་སྐྱོན་ཉེས་དམིགས་ཨ་ནི་སྦེ་ཡོད་ཟེར། དེ་འབད་ནི་དེ་གིས་དུས་རྒྱུན་དུ་ནམ་རྒྱུན་དུ་རང་གི་ཤེས་བཞིན་འདི་ཐབས་ཤེས་ཡོད་དགུ་བཙལ་ཞིནམ་ལས་འབད་ཚུགས་ཚུགས་ཅིག་འབད་བའི་ཐོག་ལས་ཏེ་ད་དྲན་པ་དང་ཤེས་བཞིན་འདི་བསྲུང་དགོ། དྲན་པ་དང་ཤེས་བཞིན་འདི་བསྲུང་ད་དྲགས་བཟུམ་ཅིག་འབད་བ་ཅིན་རང་གི་སེམས་འདི་བསྲུང་པས་ཟེར། རང་གི་སེམས་འདི་བསྲུང་བ་ཅིན་དེ་ལས་ད་བྱང་ཆུབ་སེམས་དཔའི་གི་བསླབ་བྱ་ཟེར་ནི་འདྲ། དུས་རྒྱུན་དུ་སོ་ཐར་གྱི་བསླབ་བྱ་ཟེར་ནི་འདྲ། རིག་འཛིན་སྔགས་ཀྱི་སྡོམ་པའི་གི་བསླབ་བྱ་ཟེར་ནི་འདྲ། དེ་ཚུ་ག་ར་ཀྲིག་ཀྲི་སྦེ་བསྲུང་ཞིནམ་ལས་ཏེ་ངན་སོང་གསུམ་དུ་འགྱོ་མི་དགོ། ཏེ་ངེས་ལེགས་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པ་དང་། མཐར་ཐུག་ངེས་ལེགས་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་དང་། གནས་སྐབས་མངོན་མཐོ་ལྷ་དང་མིའི་གོ་འཕང་ཐོབ་ནི་ལུ་ཕན་ཡོན་ཡོད་ཟེར་གསུངསམ་མས། དེ་འབད་ནི་དེ་གིས་དྲན་པ་དང་ཤེས་བཞིན་འདི་ཚུ་བསྲུང་དགོ་ཟེར། ད་དྲན་པ་དང་ཤེས་བཞིན་བསྲུང་དགོ་ཟེརཝ་ད་ལུ་ད་རུང་ནཱ་བུ་གི་ཐུགས་ཁ་ལུ་དྲན་པ་དང་ཤེས་བཞིན་ཟེར་མི་དེ་ཆོས་དང་འབྲེལ་བའི་གི་ལོ་རྒྱུས་ཅིག་མ་གཏོགས་གཞན་དགོཔ་མེདཔ་འདྲས་ཟེར་དེ་སྦེ་ཐུགས་བཞེད་གནང་བ་དེ་སྦེ་མེན་ཟེར་ཞུ་ནི། དྲན་པ་དང་ཤེས་བཞིན་ཟེར་མི་དེ་ནམ་རྒྱུན་དུ་རང་གི་འཚོ་བའི་གི་ཁྲོད་ནང་ལུ་ཡང་ཉིན་ལྟར་གྱི་ལཱ་འབད་བའི་གི་གནས་སྐབས་འདི་ནང་ལས་དྲན་པ་དང་ཤེས་བཞིན་དེ་དགོ་ར་དགོ་ཟེར་ཞུ་ནི། ཨ་ནི་དྲན་པ་དང་ཤེས་བཞིན་དེ་མེདཔ་བཟུམ་ཅིག་འབད་བ་ཅིན་ད་རང་གི་མི་ཚེ་དེ་ནམ་ར་འབད་རུང་ལེགས་ཤོམ་སྦེ་སྐྱོང་མི་ཚུགས། དྲན་པ་དང་ཤེས་བཞིན་མེད་པའི་སྒང་ལས་རང་ནམ་རྒྱུན་དུ་རྣམ་པར་གཡེང་སྟེ་གིས་རྣམ་པར་གཡེང་འོང་པའི་སྒང་ལས་བྱ་བ་དེ་ལུ་གྲུབ་འབྲས་མེད། གྲུབ་འབྲས་མེད་པའི་སྒང་ལས་རང་གི་མི་ཚེ་དེ་མཐར་འཁྱོལ་ཅིག་འགྲུབ་མི་ཚུགས། དེ་འབད་ནི་དེ་གིས་དྲན་པ་དང་ཤེས་བཞིན་གྱི་ཐོག་ལས་འབད་བཏུབ་ག་ཅི་ན་འབད་མ་བཏུབ་ག་ཅི་ན་སེམས་ཁ་ལུ་ལེགས་ཤོམ་སྦེ་དྲན། དེ་ལས་འབད་བཏུབ་ཀྱི་བྱ་བ་ག་ཅི་ན་འབད་མ་བཏུབ་ཀྱི་བྱ་བ་དེ་ཚུ་ལེགས་ཤོམ་སྦེ་དཔྱད་པ་བཏང་ཞིནམ་ལས་ཤེས་པའི་འབད་བ་ཅིན་དྲན་པ་དང་ཤེས་བཞིན་ཨ་ནི་གཉིས་དེ་ཡོདཔ་བཟུམ་ཅིག་འབད་བ་ཅིན་ཁྱོད་ཀྱི་མི་ཚེ་ནང་ན་ལུ་ལཱ་ག་ཅི་ར་འབད་དེ་གི་འབད་ས་ཅི་རུང་དེ་ལེགས་ཤོམ་སྦེ་འགྲུབ་ཚུགས་ཨིན་མས། ད་ཨ་ནི་འབད་ནི་དེ་གིས་དྲན་པ་དང་ཤེས་བཞིན་ཟེར་མི་དེ་ཆོས་དང་འབྲེལ་བའི་གི་གཏམ་ཅིག་མེན། ལཱ་ཆེ་འབྲིང་ཆུང་གསུམ་ག་ཅི་ར་འབད་དེ་གི་འབད་ས་ཅི་རུང་དྲན་པ་དང་ཤེས་བཞིན་གཉིས་པོ་དེ་དགོ་ར་དགོ་ཟེར། ག་ཅི་སྦེ་ཟེརཝ་ད་ལུ་ལཱ་ག་ཅི་ར་འབད་དེ་གི་འབད་ས་ཅི་རུང་སེམས་དེ་བསྲུང་དགོ་པ་དེ། སེམས་དེ་མ་བསྲུང་པ་ཅིན་ལཱ་དེ་ལེགས་ཤོམ་སྦེ་འབད་མི་ཚུགས་པ། ད་ཨ་ནི་སེམས་བསྲུང་བའི་གི་ཐབས་ལུ་ག་ཅི་སྨོ་དྲན་ཤེས་དེ་བསྲུང་དགོ་པས་མེན་ན་དེ། ད་ཨ་ནི་འབད་ནི་དེ་གིས་དྲན་པ་དང་ཤེས་བཞིན་ཟེར་མི་དེ་ཁྱོད་ར་འཇིག་རྟེན་གྱི་ལཱ་འབད་རུང་འདྲ་ཆོས་ཅིག་འབད་རུང་འདྲ་ག་ཅི་ར་འབད་དེ་གི་འབད་ས་ཅི་རུང་དགོ་ར་དགོཔ་ཨིན། དགོ་པའི་རྒྱུ་མཚན་ག་ཅི་སྨོ། ལཱ་ག་ཅི་ར་འབད་དེ་གི་འབད་ས་ཅི་རུང་རང་གི་སེམས་དེ་བསྲུང་དགོ། སེམས་བསྲུང་བའི་ཐབས་ལུ་དྲན་ཤེས་དེ་བསྲུང་དགོ་ཨིན་མས། ད་ཨ་ནི་འབད་ནི་དེ་གིས་དྲན་པ་དང་ཤེས་བཞིན་ཟེར་མི་དེ་ནམ་ར་འབད་རུང་དགོ་པའི་གི་དེ་ད་ག་ཅི་ནོ་དོན་ཚན་སྦོམ་ཅིག་ཟེར་ན་ཡང་འདྲ། དེ་གལ་ཆེ་ཤོས་ཀྱི་རིགས་ཅིག། ད་ཨ་ནི་དེ་ཚུ་ཐུགས་ཁར་བསྣམས་ཞིནམ་ལས་དེ་ད་དྲན་པ་དང་ཤེས་བཞིན་དེ་ཚུ་དུས་རྒྱུན་དུ་བསྲུང་སྟེ་གི་སྦེ་སྡོད་པ་ཅིན་དེ་རང་གི་ཉིན་ལྟར་གྱི་མི་ཚེ་གི་བྱ་བ་དེ་ཚུ་ལེགས་ཤོམ་སྦེ་སྒྲུབ་ཚུགསཔ་མ་ཚད་དེ་ད་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པའི་གི་ལམ་དེ་ཚུ་ཡང་དེ་ལེགས་ཤོམ་སྦེ་སྒྲུབ་ཚུགས་ཟེར། འོ་དེ་སྦེ་ཞུ་ནི་ལགས། ད་ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ་སྨོ་ཤིག་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ།